སྟག་རྩེ་སྤྲུལ་སྐུ་པད་དཀར་དབང་པོ་ལ་སོགས་པ་བསྟེན་ཏེ་གི་སྦེ་དགུང་ལོ་19ཚུན་ཚོད་ལུ་དེ་ལས་གསན་བཞེས་འདི་ཚུ་མ་བཏུབ་བཏུབ་སྦེ་མཛད། ཏེ་ད་ང་བཅས་ར་ད་ཅི་ཞུ་དོ་བཟུམ་སྦེ་རིག་གནས་ཆུང་བ་ལྔ་ཨིན་མས་སྨོ་ལགས། དེ་ལས་སྐར་རྩིས་མས། མངོན་བརྗོད་མས། ཟློས་གར་མས། དེ་ལས་བཟུམ་སྦེ་རྩིས་དཀར་ནག། དེ་བཟུམ་སྦེ་ང་བཅས་ར་སྙན་ངག་སྡེབ་སྦྱོར་ལ་སོགས་པ་དང་། ཏེ་ལྷག་པར་དུ་བཟོ་རིག་པ་འདི་ལུ་ཏེ་གཞན་དང་མ་འདྲ་བའི་གི་ཐུགས་བརྩེ། དེ་ལས་ང་བཅས་ར་ཡང་རིག་པའི་གནས་ཆེན་ལྔ་ཡི་གི་ནང་ལུ་སྒྲ་དང་ཚད་མ། ཚད་མ་དེ་ཏེ་ད་ཕར་ག་ཅི་ལོ་ཨ་ནི་ག་ཅི་ལོ་འབྲས་ཡུལ་ཀུན་གསལ་གྱི་སློབ་དཔོན་ཏེ་ད་ཨ་ནི་འདི་ཚུ་གི་ཚད་མ་རིག་པའི་གི་མཁན་པོ་མཁས་པ་འདི་ཚུ་གི་ཞབས་ས་ལས་ཏེ་ད་གཙོ་བོ་འདི་གསེར་མདོག་ཅན་གྱི་ཏེ་པཎ་ཆེན་ཤཱཀྱ་མཆོག་ལྡན་གྱི་བརྒྱུད་པ་ལས་མར་འོང་མི་གི་ཏེ་ད་འབྲས་ཡུལ་ཀུན་གསལ་གྱི་སློབ་དཔོན་འདི་ཚུ་གི་ཞབས་ས་ལས་ཏེ་གསན་མི་གི་ལོ་རྒྱུས་ལགས། ད་དེ་དང་ཅོག་ར་འཐདཔ་སྦེ་སྒྲ་ཡི་གི་དབང་དུ་བཏང་སྟེ་འབད་ས་ཅིག་རུང་ཏེ་ད་རྒྱ་གར་གྱི་ཏེ་ད་ད་རེས་ནངས་པ་འབད་བ་ཅིན་ས་དྷུ། ཏེ་ཡང་དང་ཕུ་བོད་ལུ་རྒྱ་གར་གྱི་ཛོ་ཀི་ཟེར་སླབ་མས་པ། ད་ཨ་ནི་འདི་ཚུ་དང་གཅིག་ཁར་ཡང་ཏེ་ད་ལེགས་སྦྱར་གྱི་སྐད་ནང་ལུ་གཏམ་མ་ཚུགས་པའི་གི་ལོ་རྒྱུས་འདུག་ལགས། དེ་དང་ཅོག་ར་འཐདཔ་སྦེ་ཏེ་ང་བཅས་ར་བཟོ་དང་གསོ་བ་ཨིན་མས། སྨན་ལྗོངས་ཀྱི་ཐུགས་འདི་ཚུ་ཡང་ཏེ་ད་ཁོ་རའི་གི་སྨན་པ་ཏེ་སྐུ་ཡི་གི་སྨན་པ་ཨ་ཐོབ་ཟེར་མི་འདི་གིས་དང་གཞན་སྨན་པ་མཁས་པ་འདི་ཚུ་ལས་ཏེ་ལེ་ཤ་ཏེ་ད་སྨན་གྱི་རྒྱུད་བཞི་འདི་ཚུ་ལེགས་ཤོམ་སྦེ་གཟིགས། དེ་ལས་ང་བཅས་ར་རྩ་བལྟ་ནི་ཆུ་བལྟ་གཟིགས་ནི་ལ་སོགས་པ་ཏེ་འདི་ཚུ་ཆ་མཉམ་ར་ཏེ་ལེགས་ཤོམ་སྦེ་མཁྱེན་མི་གི་ལོ་རྒྱུས། སྨན་སྒྲུབ་ནི་གི་ཐད་དུ་ལས་སྨན་ག་ཅི་དང་ག་ཅི་དགོཔ་ཨིན་ན། ག་དེམ་ཅིག་སྦེ་ང་བཅས་ར་མ་མཐོང་མི་གི་མིག་གིས་མ་མཐོང་མི་སྨན་འདི་ཚུ་འབད་བ་ཅིན་ཏེ་ཆོས་སྐྱོང་ལུ་བསྐུལ་ཏེ་གི་སྦེ་སྒྲུབ་ནི་གི་ལོ་རྒྱུས། སྨན་གྱི་ཕབ་རྟ་འདི་ཚུ་ཡང་ཏེ་མཁའ་འགྲོ་མ་འདི་ཚུ་ལུ་གི་ཕྱག་ལས་ཞུ་སྟེ་གི་སྦེ་བླུག་ནི་གི་ལོ་རྒྱུས་འདི་ཚུ་གསུངས་ནུག་ལགས། ཨ་ནི་འབད་ནི་འདི་གིས་ང་བཅས་ཀྱི་ཏེ་ད་དཔལ་འབྲུག་པ་རིན་པོ་ཆེ་འདི་ཀུན་མཁྱེན་པདྨ་དཀར་པོ་གི་ཡང་སྲིད་ཨིན་པ་ལུ་ཨིན་པ་བཞིན་དུ་སྦེ་ཏེ་རིག་པའི་གི་གནས་ཆེན་ལྔ་དང་གནས་ཆུང་ལྔ་ལུ་ཐོགས་པ་མེད་པའི་གི་མཁྱེན་རབ་མངའ་བ་པཎྜི་ཏ་ཆེན་པོ་གི་གོ་ས་ལུ་བཞུགས་མི་ཅིག་ཨིན་ཟེར། ཏེ་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ་ལགས། དེའི་གུ་ལུ་ཏེ་ད་དགུང་ལོ་19ལས་ཏེ་23ཚུན་ཚོད་ཀྱི་ནང་འཁོད་ནང་ལུ་དེ་ལས་བོད་ར་ལུང་གི་གདན་འཛིན་གྱི་གཙོ་བོ་མཛད། དེ་གུ་ལས་ཏེ་མི་ཕམ་ཆོས་ཀྱི་རྒྱལ་པོ་ཡང་དགོངས་པ་རྫོགས་སུ་སྦེ་སྦེ་ཏེ་གདན་འཛིན་འདི་མི་ཕམ་ཆོས་རྒྱལ་ལས་སྦེ་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ལུ་བསྐོས་གནང་ཡི་པ་སྨོ་ལགས། ད་ཨ་ནི་སྦེ་འབད་ནི་འདི་གིས་ད་ཡང་དཔལ་ལྡན་འབྲུག་པའི་གདུང་དུ་ལུགས་གཉིས་ཟེར་ར་ལུང་ལུ་ཡང་ཏེ་ཆོས་སྲིད་ལུགས་གཉིས་ཀྱི་ཕྱག་ལཱ་འདི་ཚུ་ལེ་ཤ་མཛད་དགོ་པའི་ཁོ་རའི་གི་སྦྱིན་བདག་མི་སེར་ལེ་ཤ་འདུག། ད་ཨ་ནི་ནང་ལུ་ཏེ་ད་མ་འགྲིག་པའི་རྐྱེན་འདི་ཏེ་ཨ་ནཱ་ལུ་བ་ཏེ་དགུང་ལོ་19ལས་ཏེ་23གྱི་ནང་འཁོད་ནང་ལུ་ཏེ་ཐོན་ནུག་ཟེར་ཞུ་ནི། ད་གཙང་པ་དང་གཅིག་ཁར་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་ཏེ་སྡེ་སྲིད་གཙང་པ་ཏེ་སྡེ་སྲིད་གཙང་པ་ཕུན་ཚོགས་རྣམ་རྒྱལ་ཟེར་མི་འདི་ཏེ་ད་གཙང་པ་ཀརྨ་བསྟན་སྲིད་དབང་པོ་ཟེར་མི་འདི་གི་སྲས་ཨིན་པས། བསྟན་སྲིད་དབང་པོ་གི་སྲས་ཕུན་ཚོགས་རྣམ་རྒྱལ། ཕུན་ཚོགས་རྣམ་རྒྱལ་གྱི་སྲས་ཀརྨ་བསྟན་སྐྱོང་དབང་པོ། ཏེ་ལ་ལུ་ཅིག་གིས་འབད་བ་ཅིན་ཀརྨ་བསྟན་སྐྱོང་དབང་པོ་དང་སྡེ་སྲིད་ཕུན་ཚོགས་རྣམ་རྒྱལ་འདི་ཏེ་ཕོ་རྒནམ་ནུ་གཅུང་སྦེ་བཤད་མི་འདུག། ཏེ་ག་དེ་སྦེ་ར་ཨིན་རུང་ད་ཨ་ནཱ་ལུ་བ་གནས་སྟངས་ཤེས་དགོཔ་ཅིག་ག་ཅི་འདུག་ཟེར་བ་ཅིན་དེ་སྒང་ང་བཅས་ཀྱི་ཏེ་ད་ཡར་འབྲུག་རྒྱལ་ཁབ་ཀྱི་བྱང་ཁ་ཐུག་ལུ་ད་ནཱ་ལུ་འདི་འབྲུག་རྒྱལ་ཁབ་ཟེར་མེད་སྨོ། ཏེ་ལྷོ་མོན་པ་ཟེར་ལྷོ་མོན་ཁ་བཞི་ཟེར། ཁ་བཞི་ཟེར་མི་འདི་ཏེ་དང་ཕུ་ལས་ར་རྩི་ནི་ཡོད་དོ་མས། ཏེ་འདི་ཏེ་ང་བཅས་ར་ནཱ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་བྱོན་ཞིནམ་ལས་ཀྱི་ཐ་སྙད་མེན་པར་ཞིནམ་ད་ཏེ་ཧེ་མ་ལས་ར་ཏེ་ལྷོ་མོན་པ་ཁ་བཞི་ཟེར་བའི་སྐབས་འདི་ལུ་ཏེ་ད་ང་བཅས་ཀྱི་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གི་ཏེ་ད་རྒྱལ་སྲིད་ཀྱི་གཏོང་སྒོ་འདི་ཚུ་ནང་ཡོད་སྨོ་ལགས། ཏེ་ག་ཅི་ལོ་བྱ་དྭགས་དབུས་གཙང་རུ་བཞི། བྱ་དྭགས་ཀོང་གསུམ། ལྷོ་མོན་ཁ་བཞི། ཁྱད་པར་ཙ་རི་གསང་སྙིང་ལ་གནས་པའི་ཞིང་མཆོག་ཀུན་དགའ་གཞོན་ནུ་ཟེར། ད་ཨ་ནི་སྦེ་འདི་ཚུ་གི་གསུང་ལུ་མཇལཝ་ད་ལུ་ལྷོ་མོན་ཁ་བཞི་ཟེར་མི་འདི་ཏེ་ད་ངག་དབང་རྣམ་རྒྱལ་གྱིས་བཟོ་བཟོ་བའི་ཐ་སྙད་གསརཔ་ཅིག་འདི་མེན་མས་ཟེར་ཞུ་ནི། དེ་ཚུ་ཡང་ཤེས་དགོ་པས་ལགས། ད་ཨ་ནི་གི་སྐབས་ལུ་ཡར་བོད་ཀྱི་ཏེ་ང་བཅས་ཀྱི་འབྲུག་གི་རྒྱལ་ཁབ་དང་གཅིག་ཁར་དེ་ཁར་ཆོས་ཀྱི་ཐད་ལས་འབྲེལ་བ་ཡོད་མི་འདི་ཏེ་བོད་གངས་ཅན་གྱི་ལྗོངས་ཏེ་ཨིན་ཟེར་ཞུ་ནི། ད་ཨ་ནི་གི་སྐབས་ལུ་བོད་ཁྲི་སྐོར་13ཟེར། ད་ཁྲི་སྐོར་13ཟེར་མི་འདི་ཏེ་བར་ན་ཀོ་ཅིག་ཁ་ལས་ཀྱི་ཐ་སྙད་ཨིན་མས་པ་ལགས། ཏེ་ཧེ་མ་ཏེ་ད་ང་བཅས་ར་དུས་རབས་ཡུདཔ་ཅིག་བོད་ལུ་ཏེ་ཆོས་སྲིད་གཉིས་ཀྱི་ཏེ་བསྟན་པ་འདི་ངོ་མ་འདི་དུས་རབས་བདུན་པ་ནང་ལུ་ཏེ་ད་ཤུགས་འདི་ཨ་ནཱ་ལས་ཐོན་ཡོད་པ་ལགས། ཏེ་ད་ཧེ་མ་ལྷ་ཐོ་ཐོ་རི་གཉན་བཙན་བླ་མ་གི་སྐབས་ལུ་འདི་ཏེ་ག་ཅི་ལོ་ང་བཅས་ར་མངའ་བདག་གཉའ་ཁྲི་བཙན་པོ་གི་སྐབས་ལས་མར་འདི་ཏེ་ཡར་བོད་ལུ་ཆོས་ཀྱི་བསྟན་པ་ཡང་མིན་ནུག་སྨོ་ལགས། སྲིད་ཀྱི་འབད་དེ་འབད་ས་ཅིག་རུང་གནམ་མེད་ས་མེད་ཅིག་ཏེ་དེ་ཁར་རྒྱལ་ཁབ་ཀྱི་ཡར་རྒྱས་ཀྱི་འགྱུར་བ་ཡང་ག་ནི་ཡང་མེད། ཏེ་བོད་ལུ་ཡི་གུ་ཟེར་བ་ཡང་མིན་ནུག། ག་ནི་ཡང་མིན་ནུག། ཏེ་གནམ་མེད་ས་མེད་ཅིག་ཤུགས་ཐོན་མ་ཚུགས་པས། ཏེ་དུས་རབས་བདུན་པ་ནང་ལས་ཏེ་ཁ་ཙ་ཁ་ཉིནམ་ཞུ་དོ་བཟུམ་སྦེ་ཏེ་ཆོས་རྒྱལ་སྲོང་བཙན་སྒམ་པོ་གི་སྐབས་ལས་ཏེ་ཆོས་རྒྱལ་མེས་དབོན་རྣམ་གསུམ་གྱི་སྐབས་ལུ་ཏེ་མེས་དབོན་རྣམ་གསུམ་ཟེར་བ་ཅིན་ཏེ་ད་མེས་པོ་སྲོང་བཙན་སྒམ་པོ། དེ་ལས་དེ་གི་ཚའོ་ཁྲི་སྲོང་ལྡེ་བཙན། ཁྲི་སྲོང་ལྡེ་བཙན་གྱི་ཏེ་ད་ཚའོ་མས། མངའ་བདག་ཁྲི་རལ་པ་ཅན་ཟེར་མི་འདི་ཁྲི་སྲོང་ལྡེ་བཙན་གྱི་སྲས་མེན་མས་པ་ལགས། སྲས་ཀྱི་སྲས་ཨིན་མས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་ཁོང་གསུམ་གྱི་སྐབས་ལུ་བོད་ལུ་ཆོས་སྲིད་གཉིས་དེའི་ནང་དེ་གཉིས་ལས་ཆོས་ཀྱི་བསྟན་པ་འདི་གནམ་མེད་ས་མེད་ཀྱི་དར་ཡི་གི་ལོ་རྒྱུས་མས་ལགས། ཨ་ནི་གི་སྐབས་ལུ་བོད་ཁྲི་སྐོར་13ལོ་ཟེར་བའི་ལོ་རྒྱུས་མེད། ཏེ་དུས་རབས་དགུ་པ། ད་ང་བཅས་ར་དུས་རབས་དགུ་པ་ཚུན་ཚོད་ནང་འཁོད་ནང་ལུ་དུས་རབས་དགུ་པའི་ནང་ལུ་ཏེ་ད་སྤྱི་ལོ་འབད་བ་ཅིན་ཏེ་906དེ་ཅིག་ནང་ལས་དེ་ལས་ཏེ་གླང་དར་མ་ གླང་དར་མ་འུ་དུམ་བཙན་ཟེར་མི་འདི་གིས་ཏེ་བོད་ལུ་སངས་རྒྱས་ཀྱི་བསྟན་པ་བསྣུབས། རྒྱལ་སྲིད་འདི་འདུག་པ། ཨིན་རུང་སངས་རྒྱས་ཀྱི་བསྟན་པ་བསྣུབས་པའི་གི་ཤུགས་ཀྱིས་ཏེ་རྒྱལ་སྲིད་འདི་ལུ་ཡང་གནམ་མེད་ས་མེད་ཀྱི་བྱེམ་ཕོག་སྟེ་གི་སྦེ་ཨ་ནི་སྦེ་འགྱོཝ་ད་ལུ་ད་ཨ་ནི་ང་བཅས་ཀྱི་ནཱ་ག་ཅི་ལོ་བོད་ཀྱི་རྒྱལཔོ་ཏེ་ད་སྤྱི་ལོ་1565ལས་ཏེ་སྤྱི་ལོ་1642ཚུན་ཚོད་ཀྱི་ནང་འཁོད་ལུ་ཏེ་སྡེ་པ་གཙང་ཟེར་མི་འདི་གིས་ཏེ་དབང་འདི་ཏེ་སྡོད་སྡོདཔ་ཨིན་མས་པ་ལགས་བོད་ལུ། ད་ཨ་ནི་སྦེ་འབད་བའི་སྐབས་སུ་ལུ་དེ་གི་ཧེ་མ་ཏེ་ད་བོད་ཆོལ་ཁ་གསུམ་ནང་ལུ་རྒྱལ་པོ་གླང་དར་མ་འུ་དུམ་བཙན་གྱིས་ཏེ་སངས་རྒྱས་ཀྱི་བསྟན་པ་འདི་ཚར་གཅིག་བསྣུབས་སྦེ་ཏེ་ལས་གནམ་མེད་ས་མེད་བྱེམ་ཕོག། དེ་ལས་བོད་སྤྱི་ལུ་དབང་ཡོད་ཀྱི་རྒྱལ་པོ་མེད་པར་ཧ་ལམ་ལོ་300ལྷགཔ་ཅིག་ཏེ་དེ་སྦེ་ར་ལུས་སོ་ཡི་ཟེར་མས་པ། ད་ཨ་ནི་སྦེ་ཏེ་དུས་རབས་འབད་བ་ཅིན་དུས་རབས་10པ་འགོ་བཙུགསཔ་ཅིག་མས་ལགས། ཏེ་1906ལས་ཚུར་འགོ་བཙུགས་ཏེ་གི་སྦེ་ཏེ་ང་བཅས་ར་1200ག་ཅི་ལོ་06ཚུན་ཚོད་ནང་འཁོད་ལུ་ཏེ་ལོ་300དེ་ཅིག་གི་རྩིས་ཏེ་ད་བོད་ལུ་ཏེ་བོད་སིལ་བུར་འཐོར་ཟེར། ད་ཨ་ནི་གི་སྐབས་ལུ་ཏེ་ཡར་དང་མར་རང་རང་སོ་སོ་གི་ཏེ་མི་ཁ་དྲག་དབང་ཆ་ག་ཡོད་མི་གིས་ཏེ་དཔོན་སྦེ་འབད་ཏེ་རང་གི་སྡེ་ཅིག་ཅིག་ཅིག་སྦེ་ཨ་ནི་སྦེ་འོངམ་ཨིན་མས། ད་ཨ་ནི་སྦེ་འབདཝ་ད་ལུ་དེ་ལས་ལོག་ཤུལ་ཤུལ་ལུ་བོད་ཁྲི་སྐོར་13ཟེར་མི་འདི་ཏེ་ནམ་ལས་བཟུང་ནུག་གོ་ཟེར་བ་ཅིན་སྤྱི་ལོ་1206ལས་དེ་ལས་ཏེ་ཧོར་སོག་གི་དམག་ཟེར་ཡར་ལས་མར་མོང་གོ་ལན་ད་རེས་ནངས་པ་དང་ཕུ་འབད་བ་ཅིན་སོག་པོ་ཟེར་སླབ་སྨོ། ད་ཨ་ནི་འདི་ཚུ་གིས་སྦེ་ཏེ་བོད་ལུ་འཛུལ་ཞིནམ་ལས་དེ་ལས་ཏེ་བོད་འདི་ཧ་ལམ་ཅིག་ཁོང་གི་འོག་བཟུམ་ས་སུ་ཅིག་སྦེ་ཁོང་གི་བྲན་དུ་བཀོད་དེ་གི་སྦེ་ཏེ་དེ་ནང་ལུ་ཏེ་ད་ཆ་མཉམ་ར་ཁོང་གི་དབང་དེ་གི་སྦེ་འོང་མི་སྐབས་དེ་ལུ་ཏེ་ང་བཅས་ར་ཨོ་རྒྱན་གུ་རུ་རིན་པོ་ཆེ་གི་ཏེ་གསོལ་འདེབས་བསམ་པ་ལྷུན་གྲུབ་ནང་ལུ་ཡོད་སྨོ་ལགས། ཧོར་སོག་འཇིགས་པའི་དམག་གིས་མཐའ་བསྐོར་ནས། ཆོས་འཁོར་གཉན་པོ་འཇིག་ལ་ཐུག་པའི་ཚེ། ཡིད་གཉིས་ཐེ་ཚོམ་མེད་པར་གསོལ་བ་འདེབས། པད་འབྱུང་ལྷ་སྲིན་སྡེ་བརྒྱད་འཁོར་གྱིས་བསྐོར། དམག་ཕོ་ཧོར་ཐུམ་གདུག་པ་ཐེ་ཚོམ་མེད་ཟེར་མི་འདི་ཨ་ནི་མས། ཏེ་ཨ་ནི་ཧོར་སོག་གི་དམག་བོད་ཡར་ལས་མར་སོག་པོ་གི་ཏེ་དམག་འདི་ཚུ་གིས་སྦེ་ཏེ་བོད་ལུ་ཏེ་ཨ་ནི་སྦེ་དབང་བསྒྱུར་རྐྱབ་སྟེ་གི་སྦེ་མར་འོངམ་ད་ལུ་ད་ཨ་ནི་གི་སྐབས་ལུ་དེ་ལས་ཏེ་བོད་ཆ་མཉམ་སོག་པོ་གི་དབང་ཏེ་ཁོང་གིས་སྦེ་ཏེ་བོད་ཁྲི་སྐོར་13ཟེར་བཟོ་སྟེ་ཏེ་ད་ས་སྐྱ་འགྲོ་མགོན་ཆོས་རྒྱལ་འཕགས་པ་ཟེར་མི་འདི་ལུ་ཏེ་ཕུལ་ཕུལཝ་མས་པ་ལགས། དབང་ཡོད་པས། ད་ཨ་ནི་ལས་བོད་སྤྱི་ལུ་དབང་བའི་རྒྱལ་པོ་འདི་དང་པ་ར་ཏེ་ད་མངའ་བདག་ཆོས་རྒྱལ་མེས་དབོན་རྣམ་གསུམ་ཡར་རྫོགས། ཁོང་གི་སྲས་མངའ་བདག་ཁྲི་རལ་པ་ཅན་གྱི་ནཱ་ལས་མར་སྦེ་ཏེ་ལོག་ཤུལ་ཤུལ་གླང་དར་མ་འུ་དུམ་བཙན་ལས་མཇུག་བསྡུ་མི་འདི་གིས་ཏེ་ལོ་300དེ་ཅིག་བོད་སྤྱི་ལུ་དབང་བའི་རྒྱལ་པོ་མེད་པར་ལུས་སོ་ནུག། ད་ཨ་ནཱ་ལས་ཏེ་སྤྱི་ལོ་1253གྱི་ལོ་ལུ་ཏེ་བོད་ཆོལ་ཁ་གསུམ་ཆ་མཉམ་ར་གཅིག་ཁར་བསྡོམས་ཏེ་ཁྲི་སྐོར་13ཟེར་བཟོ་སྟེ་གི་སྦེ་ཏེ་དེ་ལས་ཧེ་མ་དེ་ལས་ཏེ་ང་བཅས་ར་ས་སྐྱ་ཏེ་ས་སྐྱ་པ་ཆེན་པོ་ང་བཅས་ར་འགྲོ་མགོན་ཆོས་རྒྱལ་འཕགས་པ་ཟེར་མི་འདི་གི་ཏེ་ཕྱག་ལུ་ཕུལ། ད་ཨ་ནི་གི་སྐབས་ལུ་བོད་ལུ་གནམ་མེད་ས་མེད་ཀྱི་ཏེ་བདེ་སྐྱིད། ཏེ་རུང་ས་སྐྱ་གི་ཕྱག་ལུ་ཕུལ་ཏེ་འབད་ས་ཅིག་རུང་ས་སྐྱ་གི་ཆོས་ལུགས་འདི་ཚུ་རང་རང་ག་ཨིནམ་སྦེ་བཀའ་བརྒྱུད་འབད་བ་ཅིན་བཀའ་བརྒྱུད། རྙིང་མ་འབད་བ་ཅིན་རྙིང་མ། དགེ་ལུགས་འབད་བ་ཅིན་དགེ་ལུགས། ད་དགེ་ལུགས་ཐོན་ར་མ་ཐོན་མ་ཏེ་སྨོ། དགེ་ལུགས་འདི་དུས་རབས་14པ་ནང་ལས་རྐྱངམ་ཅིག་ལས་འོང་ཡི། ད་ང་བཅས་ར་ཨ་ནི་ད་དེའི་སྐབས་ལུ་རྙིང་མ་ས་སྐྱ་དགེ་ལུགས་དེ་ལས་ཇོ་དོང་བོ་ནང་ཇོ་ནང་བོ་དོང་དེ་བཟུམ་སྦེ་ད་ང་བཅས་ར་ལེ་ཤ་ཅིག་ར་ཡོདཔ་སྨོ། བཀའ་གདམས་པ། ད་ཨ་ནི་འདི་ཚུ་རང་རང་སོ་སོ་གི་ག་ཨིནམ་སྦེ་འབད་ཆོག་པས། ཏེ་བཀའ་གནང་སྟེ་བོད་ལུ་གནམ་མེད་ས་མེད་ཀྱི་ཏེ་ཞི་བདེ་དེ་ཕར་བཀའ་ཐང་བསྡུས་པའི་ནང་ཡོདཔ་ཏེ་སྨོ། ཏེ་ད་འགྲོ་མགོན་ཆོས་རྒྱལ་འཕགས་པ་བོད་ལུ་བྱོན་ཏེ་གི་བདེ་སྐྱིད་ཏེ་དེ་སྦེ་མཛད་གནང་མི་གི་ཏེ་ད་ལོ་རྒྱུས་འདི་ཚུ་ཕར་ཨོ་རྒྱན་གུ་རུ་རིན་པོ་ཆེ་གིས་ཧེ་མ་ལས་ཏེ་ད་ལུང་བསྟན་བཞག་ནུག་པ། ད་ཨ་ནི་མས། ད་ཨ་ནི་གི་ཏེ་ཡུལ་གྱི་ཧ་ལམ་བོད་སྤྱི་གི་རྒྱལཔོ་སྦེ་ཏེ་ས་སྐྱ་པ་གི་དབང་འདི་གིས་སྦེ་ས་སྐྱ་གི་དཔོན་རབས་ཏེ་20དེ་ཅིག་གི་དབང་འདི་གིས་སྦེ་སྡོད་ཅི་ཨིན་ཟེར་མས། ཧ་ལམ་ལོ་འབད་བ་ཅིན་ཏེ་ལོ་96དེ་ཅིག་ཏེ་ད་བོད་སྤྱིར་བཏང་གི་ཏེ་ད་ས་སྐྱ་འགྲོ་མགོན་ཆོས་རྒྱལ་འཕགས་པ་ལས་མར་སྦེ་འགོ་བཙུགས་ཏེ་ཏེ་ཁོང་གི་དབང་འདི་སྡོདཔ་མས་ལགས། ད་ཨ་ནི་ལས་སྦེ་རིམ་པ་བཞིན་དུ་འབད་ཞིནམ་ལས་ཏེ་ད་དུས་རབས་འབད་བ་ཅིན་14པ་ཨིན་མས། ཏེ་སྤྱི་ལོ་1349ལས་དེ་ལས་ས་སྐྱ་པ་ལས་དབང་ཚད་འདི་ག་གིས་འཕྱོག་ནུག་ཟེར་བ་ཅིན་ཏེ་ཕག་གྲུ་སྟག་གཟིག་ཟེར་མི་འདི་གིས་ཏེ་ཨ་ནི་གིས་འཕྱོག་སྟེ་གི་སྦེ་དེ་ལས་ནཱ་ལས་མར་ཕག་གྲུ་གི་ཏེ་ད་ཁྲི་རབས་ཏེ་ཡུལ་གྱི་ཧ་ལམ་ཁོང་མི་རབས་11དེ་ཅིག་གིས་སྦེ་ཏེ་ལོ་འབད་བ་ཅིན་87དེ་ཅིག་གི་རིང་ལུ་ཁོང་གིས་བོད་སྤྱི་ལུ་དབང་བསྒྱུར་ཏེ་གི་སྦེ་ཏེ་དེ་སྦེ་ཏེ་སྡོད་པའི་གི་ལོ་རྒྱུས་འདུག་ཟེར་ཞུ་ནི། དེ་ལས་སྦེ་འབད་ཞིནམ་ལས་ད་སྤྱི་ལོ་1435ལས་ད་རུང་ཏེ་ཕག་གྲུ་ལས་ཏེ་ཚུར་སྡེ་སྲིད་རིན་སྤུངས་པ་ཟེར་མི་འདི་གིས་ཏེ་ད་དབང་ཚད་ཁོ་གིས་འཕྱོག་སྟེ་གི་སྦེ་ཏེ་བོད་རྒྱལ་ཁབ་ལུ་དབང་བསྒྱུར་ཏེ་གི་སྦེ་ཏེ་སྡེ་སྲིད་རིན་སྤུངས་པ་གིས་ཡུལ་གྱི་ཧ་ལམ་ཏེ་ད་ལོ་131དེ་ཅིག་ཏེ་ད་ཁོང་གི་དབང་འདི་གིས་ཏེ་དེ་སྦེ་སྡོད་སྡོད་པའི་གི་ལོ་རྒྱུས་ཨིན་མས་ལགས། ད་ཨ་ནི་ལས་ཚུར་འབད་ཞིནམ་ལས་ཏེ་ད་སྤྱི་ལོ་1500དེ་ལས་ཏེ་65ལས་ཏེ་སྡེ་སྲིད་རིན་སྤུངས་པའི་གི་འོག་ལུ་དེ་ལས་བསམ་གྲུབ་རྩེའི་རྫོང་དཔོན་ཅིག་བསྐོས་བཞགཔ་མས། ཁོ་གི་འོག་གི་མི་ལགས་རྫོང་དཔོན། ང་བཅས་ད་དང་ཕུ་འབད་བ་ཅིན་ང་བཅས་འབྲུག་ལུ་དཔོན་སློབ་ཟེར་བསྐོས་དོ་ཡོདཔ་སྨོ། དང་ཕུ་ཏེ་རྫོང་དཔོན་རྫོང་དཔོན་ཟེར་ཏེ་ཕྱོགས་ཀྱི་སྤྱི་བླ་རྣམ་གསུམ་རྫོང་དཔོན་རྣམ་གསུམ་ཟེར་བརྩི་ནི་འདུག་པ་ང་བཅས་ནང་ལུ། ཨ་ནི་བཟུམ་སྦེ་ར་ཏེ་རྫོང་དཔོན་སྦེ་ཞིང་གཤགས་པ་ཚེ་བརྟན་རྡོ་རྗེ་ཟེར་མི་འདི། ཞིང་གཤགས་པ་ཚེ་བརྟན་རྡོ་རྗེ་ཟེར་མི་འདི་ཧེ་མ་མི་ག་ནི་མེད་མི་ཏེ་ད་ལ་ཁོ་ལུ་ཡོད་རུང་མེད་རུང་སྡོད་ས་གི་སྦ་གུར་ཅིག་དང་ཏེ་ཟ་ནི་གི་ལྟོ་ཡི་ཕར་བཞི་ཏེ་ཕ་མ་གིས་བྱིན་བྱིན་བྱིན་མི་ཞིང་གཤགས་མ་ཅིག་གིས་མེད་པར་འབད་ནི་འདི་གིས་ཏེ་ཁོ་ལུ་ཞིང་གཤགས་པ་ཚེ་བརྟན་རྡོ་རྗེ་ཟེར། ད་དེ་གི་ལོ་རྒྱུས་ལེ་ཤ་ཡོད་ལགས། ཏེ་དེ་ཚུ་ང་བཅས་ནཱ་ལོ་རྒྱུས་སླབ་དགོཔ་མིན་ནུག། ད་ཨ་ནི་འབདཝ་ད་ལུ་ཞིང་གཤགས་པ་ཚེ་བརྟན་རྡོ་རྗེ་ཟེར་མི་འདི་ཧེ་མ་ཏེ་སྡེ་པ་རིན་སྤུངས་པ་གིས་གནམ་མེད་ས་མེད་ཀྱི་ཐུགས་གཏད་དེ་གིས་སྦེ་ཏེ་གཙང་གི་ཁ་ཐུག་ལུ་དེ་ལས་བསམ་གྲུབ་རྩེ་གི་རྫོང་དཔོན་སྦེ་བསྐོས། ད་ཨ་ནཱ་ལས་ཏེ་ཁོ་གིས་ཏེ་རིམ་པ་བཞིན་དུ་སྦེ་ཏེ་སྲིད་བྱུས་ཀྱི་སྒོ་ལས་སྦེ་ཇུས་བླངས་ཞིནམ་ལས་ཏེ་ཡར་སྡེ་པ་ལུ་ངོ་ལོག་རྐྱབ། དེ་ལས་དབང་ཚད་ཁོ་གིས་ལེན་ཞིནམ་ལས་ཨ་ནཱ་ལས་ཏེ་སྡེ་སྲིད་གཙང་པ་ཟེར་མི་འདི་མི་གི་ཨ་ནཱ་ལས་བྱུང་བྱུངམ་མས། ད་ཨ་ནཱ་ལས་ཚུར་དེ་ལས་ཏེ་ཞིང་གཤགས་པ་ཚེ་བརྟན་རྡོ་རྗེ་ལས་སྦེ་འབད་ཞིནམ་ལས་ཏེ་ཡུདཔ་ཅིག་ཧ་ལམ་ལོ་77དེ་ཅིག་གི་ནང་འཁོད་ལུ་གཙང་མི་རབས་གསུམ་གྱིས་ཏེ་བོད་ཀྱི་རྒྱལ་ཁབ་དབང་སྟེ་སྡོད་པའི་གི་ཏེ་ལོ་རྒྱུས་དེ་སྦེ་བྱུང་བྱུངམ་མས། ད་སྤྱི་ལོ་འབད་བ་ཅིན་1565ལས་ཚུར་འགོ་བཙུགས་ཏེ་གིས་སྦེ་ད་ཨ་ནི་ང་བཅས་ར་གཙང་པའི་སྡེ་སྲིད་ཀྱིས་ཏེ་བོད་ལུ་དབང་མི་ལོ་རྒྱུས་མས། ད་ཨ་ནི་སྦེ་འབདཝ་ད་ལུ་ད་ཞིང་གཤགས་པ་ཚེ་བརྟན་རྡོ་རྗེ་ཟེར་མི་འདི་ཏེ་ཧེ་མ་རྫོང་དཔོན་མེན་སྨོ། ཁོ་ཏེ་རྒྱལ་པོའི་གི་རྒྱལ་རིགས་མེན་པས། ཏེ་ཁོ་ར་མི་དཀྱུས་མ་ཅིག་ཨིན་པས་པ། ད་ཨ་ནི་སྦེ་འབདཝ་ད་ཁོ་ལུ་ཏེ་སྲས་དགུ་དེ་ཅིག་ཡོད་པའི་གི་ལོ་རྒྱུས་འདུག་ཟེར་མས། ཨིན་རུང་ར་ཏེ་གཙོ་བོ་གཙང་པ་མི་རབས་གསུམ་ཟེར་སླབ་དགོ་མི་འདི་ཏེ་ཞིང་གཤགས་པ་ཚེ་བརྟན་རྡོ་རྗེ་གི་སྲས་ཏེ་ཀུན་སྤངས་ལྷ་དབང་རྡོ་རྗེ་ཟེར་མི་འདི་གིས་གཅིག། ཀུན་སྤངས་པ་ལྷ་དབང་རྡོ་རྗེ་གི་སྲས་ཏེ་ཀརྨ་ཕུན་ཚོགས་རྣམ་རྒྱལ་ཟེར་མི་འདི་གཉིས། དེ་གི་སྲས་ཀརྨ་བསྟན་སྐྱོང་དབང་པོ། ད་ཨ་ནི་གསུམ་ལུ་གཙང་པ་མི་རབས་གསུམ་ཟེར་སླབ་ཨིན་ཟེར། ད་དེ་ཚུ་རུང་ཕར་ང་བཅས་ར་ཏེ་ལོ་རྒྱུས་གཞན་ཁ་ལུ་བྲིས་བཞག་མི་ནང་ལས་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་བོད་ཀྱི་རྒྱལ་རབས་དང་དེ་ཚུ་ནང་ལུ་ཡང་དེ་ཚུ་ཡོད། ད་ཨ་ནི་སྦེ་འབད་ནི་འདི་གིས་ཏེ་ད་ལྟོ་ནཱ་ཧ་ལམ་མདོར་བསྡུས་ཅིག་ལགས། ང་བཅས་ར་གིས་ཏེ་ད་གནམ་མེད་ས་མེད་ད་གལ་ཆེན་པོ་འདི་མེན་མས། ཨིན་རུང་ཏེ་གཙང་སྡེ་སྲིད་ཟེར་མི་འདི་ག་དེ་སྦེ་བྱུང་བྱུངམ་ཨིན་ན་ཟེརཝ་ད་ལུ་བོད་སྤྱི་ལུ་འོང་ཡི་ཏེ་རྒྱལ་པོ་ཏེ་ཁོང་འོང་དགོ་མི་འདི་ཏེ་ད་ཧེ་མ་ལས་ར་ང་བཅས་ར་ཡ་ར་ཆོས་རྒྱལ་མེས་དབོན་རྣམ་གསུམ་ལས་མར་བརྒྱུད་པའི་གི་རྒྱལ་རབས་ག་ནི་ཡང་མེན་མས། རྒྱལ་རྒྱུད་མེན་མས་ཟེར་ཞུ་ནི། ད་ཨ་ནི་སྦེ་འབད་འབད་འབད་ཏེ་དེ་ལས་ཏེ་ཧ་ལམ་ཏེ་ནཱ་ལས་ཕར་ཞིང་གཤགས་པ་ཚེ་བརྟན་རྡོ་རྗེ་གི་སྲས་དེ་ལས་ཀརྨ་བསྟན་སྲུང་དབང་པོ་ཟེར་མི་འདི་གིས་ཏེ་ད་ཁོ་རའི་གི་ཕོ་རྒནམ་ལྷ་དབང་རྡོ་རྗེ་གི་ཤུལ་ལས་ར་ཏེ་སྤྱི་ལོ་1611ལས་ཏེ་ཨ་ནི་ཀརྨ་བསྟན་སྲུང་དབང་པོ་ཟེར་མི་འདི་གིས་ཏེ་བོད་ཀྱི་རྒྱལཔོ་འབདཝ་མས་ལགས། ཏེ་ཀརྨ་བསྟན་སྲུང་དབང་པོ་ཟེར་མི་འདི་སྡེ་པ་ཕུན་ཚོགས་རྣམ་རྒྱལ་གྱི་ཡབ་ཨིན་པས། ད་ཨ་ནི་བཞུགས་པའི་གི་སྐབས་ལུ་ཏེ་ཀུན་མཁྱེན་པད་དཀར་གྱི་ཡང་སྲིད་དང་པ་ར་སྡེ་པ་ཕུན་ཚོགས་རྣམ་རྒྱལ་མེན་པ་ལགས། ཕུན་ཚོགས་རྣམ་རྒྱལ་གྱི་ཡབ་ཏེ་ད་ངོ་མ་འདི་སྡེ་སྲིད་གཙང་པ་ཟེར་བའི་སྐབས་དེ་ལུ་ཏེ་སྡེ་སྲིད་གཙང་པ་ཕུན་ཚོགས་རྣམ་རྒྱལ་གྱི་ཡབ་ཏེ་ད་ཨ་ནི་ཀརྨ་བསྟན་སྲུང་དབང་པོ་གི་སྐབས་ལུ་མས། ཀརྨ་བསྟན་སྲུང་དབང་པོ་ཟེར་མི་འདི་ཚུ་ང་བཅས་ར་རྒྱལ་བ་ཀརྨ་པའི་གི་ད་མཆོད་ཡོན་སྦྱིན་བདག་ཐུན་མོང་མ་ཡིན་པ་འབད་ནི་འདི་གིས་མཚན་ཏེ་རུང་ཀརྨ་པ་ལས་ཚུར་དྲངས་ཏེ་གི་སྦེ་གནང་ནུག་པ་སྨོ་ཤིག་ལགས། ད་ཨ་ནི་འབད་ནི་འདི་གིས་དེའི་སྒང་ལུ་ཏེ་ཧ་ལམ་ཏེ་བོད་ལུ་ཏེ་ཡུདཔ་ཅིག་ཏེ་ད་ཀརྨ་ཀམ་ཚང་གིས་ཏེ་དབང་བསྒྱུར་ཚུ་ཅིག་སྦེ་ག་ཅི་སྨོ་ཟེར་བ་ཅིན་བོད་ཀྱི་རྒྱལཔོ་འདི་གཙང་པ་ཏེ་སྡེ་སྲིད་ཞིང་གཤགས་པ་ཚེ་བརྟན་རྡོ་རྗེ་ལས་ཚུར་ཏེ་ད་རྩ་བའི་བླ་མ་འདི་ཚུ་རུང་ཀརྨ་པ་སྐུ་ཕྲེང་རིམ་བྱོན་འདི་ཚུ་བསྟེན། ཏེ་དེ་ལས་བརྟེན་ཏེ་གི་སྦེ་ཏེ་ཀརྨ་པས་བོད་ལུ་གནམ་མེད་ས་མེད་ཀྱི་ཏེ་དབང་ཤུགས་ཆེ་དྲགས་སྦེ་ཏེ་སྡོད་པའི་གི་སྐབས་ཨིན་མས་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ཨ་ནི་སྡེ་སྲིད་སྡེ་ཕུན་ཚོགས་རྣམ་རྒྱལ་གྱི་སྲས་ཏེ་ད་ཀརྨ་བསྟན་སྲུང་དབང་པོ་གི་སྐབས་ལུ་དེ་ལས་ཏེ་ང་བཅས་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གི་ཏེ་ཡང་སྲིད་ཀྱི་སྐབས་ལས་ཡང་སྲིད་ཀྱི་རྩོད་གཞི་འདི་འགོ་འདི་ཨ་ནི་ལས་བཙུགས། ཏེ་ངོ་མ་འདི་བྱང་ཆུབ་ངོ་མ་འདི་ཏེ་ཡུདཔ་ཅིག་ལས་ཏེ་ཨ་ནི་ཀརྨ་བསྟན་སྲུང་དབང་པོ་གི་སྲས་ཏེ་སྡེ་པ་ཕུན་ཚོགས་རྣམ་རྒྱལ་གྱིས་ཏེ་ང་བཅས་ཀྱི་ཡུདཔ་ཅིག་དཔལ་འབྲུག་པ་རིན་པོ་ཆེ་དང་ཁོང་ཡུདཔ་ཅིག་ཧ་ལམ་དགུང་ལོ་ཡང་འདྲ་འདྲ་ཚ་སུ་ཅིག་སྦེ་ད་ཏེ་དགུང་ལོ་འདི་ཏེ་ང་བཅས་ཀྱི་རྗེ་ཞིང་གཤེགས་ཀྱིས་མཛད་མི་གི་དེ་ལས་རྣམ་ཐར་རྒྱ་མཚོ་སྙིང་པོ་ནང་འབད་བ་ཅིན་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་དགུང་ལོ་ཨ་ཙི་རྒསཔ་སྦེ་འདུག་ལགས། དགུང་ལོ་ཡུདཔ་ཅིག་19 20 རྩ་གྲངས་ཅིག་ནང་ལུ་སྡེ་སྲིད་ཕུན་ཚོགས་དབང་པོ་ཡུདཔ་ཅིག་དགུང་ལོ་16 17ཅིག་བཞེས་པའི་ལོ་རྒྱུས་སྦེ་འདུག། ད་དེ་ལས་ཕར་དྲག་ཤོས་ཏེ་སངས་རྒྱས་རྡོ་རྗེ་གིས་ཏེ་བྲིས་བཞག་མི་ནང་ལུ་སྡེ་པ་ཕུན་ཚོགས་རྣམ་རྒྱལ་ཏེ་རྒསཔ་སྦེ་འདུག། ཕུན་ཚོགས་རྣམ་རྒྱལ་དགུང་ལོ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་དགུང་ལོ་22ནང་ཅིག་ཁར་ལུ་ཏེ་གཙང་གི་སྡེ་པ་ཕུན་ཚོགས་རྣམ་རྒྱལ་འདི་ཏེ་དགུང་ལོ་29དེ་ཅིག་བཞེས་པའི་ལོ་རྒྱུས་སྦེ། ད་ཏེ་ཞིབ་ཆ་སྦེ་ད་ག་དེ་སྦེ་ཨིན་ན་ཏན་ཏན་ཅིག་མི་ཤེས་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་དེ་ལུ་ཏེ་གནམ་མེད་ས་མེད་ཅིག་ཁྱད་པར་ག་ནི་ཡང་མིན་ནུག་ལགས། ད་ཨ་ནི་འབདཝ་ད་ལུ་ཏེ་བོད་ཀྱི་རྒྱལཔོ་ཏེ་གཙང་པ་མི་རབས་ཏེ་ཞིང་གཤེགས་པ་ཚེ་བརྟན་རྡོ་རྗེ་ལས་ཚུར་ཏེ་ཁོང་གིས་མཛད་པའི་སྐབས་འདི་ལུ་ཏེ་བོད་ཀྱི་རྒྱལ་ས་གི་ལྟེ་བ་འདི་ཏེ་གཞིས་ཀ་རྩེ་བསམ་གྲུབ་རྩེ་ལུ་སྦེ་ཏེ་ད་ཨ་ནཱ་ལུ་ཆགས་ཆགསཔ་ཨིན་པས་ལགས། ཧེ་མ་ཞིང་གཤེགས་པ་ཚེ་བརྟན་རྡོ་རྗེ་ཏེ་ཨ་ནཱ་གི་རྫོང་དཔོན་སྦེ་བསྐོས་བསྐོསཝ་མས་པ། ད་ཨ་ནི་རྫོང་དཔོན་ལས་སྦེ་ཏེ་ཁོ་ངོ་ལོག་རྐྱབ་རྒྱལཔོ་ཁོ་གིས་བོད་ཀྱི་རྒྱལཔོ་ཁོ་གིས་ཐོབ་པའི་སྒང་ལས་ད་ཨ་ནཱ་ལུ་ཁོ་གི་རྒྱལ་ས་འདི་ཏེ་ཨ་ནཱ་ལུ་བཟོ་བཟོཝ་ཨིན་པས་ལགས། གཞིས་ཀ་རྩེ་ལུ་སྦེ་ཨིན་མས། བསམ་གྲུབ་རྩེ་ཟེར་མི་ནང་ལུ། ད་ཨ་ནཱ་ལུ་ཏེ་ད་ཀརྨ་བསྟན་སྲུང་དབང་པོ་གི་སྲས་ཏེ་སྡེ་ཕུན་ཚོགས་རྣམ་རྒྱལ་གྱིས་ཏེ་ད་སྡེ་འབད་དེ་གིས་སྦེ་སྤྱི་ལོ་འབད་བ་1611ལས་འགོ་བཙུགས་ཏེ་1621ཚུན་ཚོད་ལུ་ཏེ་ད་སྡེ་སྲིད་ཕུན་ཚོགས་རྣམ་རྒྱལ་ཨིན་མས། ད་ཨ་ནཱ་ལས་སྦེ་སྡེ་སྲིད་ཕུན་ཚོགས་རྣམ་རྒྱལ་གྱི་ཏེ་ད་སྲས་འོང་ནི་མས། ཏེ་ཀརྨ་བསྟན་སྐྱོང་དབང་པོ་ཟེར་མི་འདི་གིས་ཏེ་སྤྱི་ལོ་1619་ལས་ཚུར་ཏེ་ད་ཁོ་རའི་གི་ག་ཅི་ལོ་སྡེ་སྲིད་ཕུན་ཚོགས་རྣམ་རྒྱལ་འདི་བཞུགས་ནི་འདི་ག་དེམ་ཅིག་བཞུགས་ནུག་ཟེར་བ་ཅིན།